ཟེར་ཞུ་དོ་ཅིག་འབད་བ་ཅིན་ལགས། སློབ་དཔོན་པདྨ་དབང་ཕྱུག་ཟེར་མི་འདི་དང་ཞག་གི་བདུན་ཕྲག་ནང་ལུ་འབད་བ་ཅིན་གསེར་གྱི་རྟགས་མ་བཞེས་ཏེ་གི་སྦེ་ཡོད་པས་ལགས། ཏེ་གསེར་གྱི་རྟགས་མ་བཞེས་ཏེ་གི་སྦེ་ཡོད། ཏེ་ད་རིས་ང་བཅས་དར་དཀར་པོའི་གི་ཁ་དར་འདི་སྐེ་ལུ་ག་གིས་བཞེས་འོང་ག་ད་ལྟོ་ཞུ་ར་མི་ཤེས་པས་ལགས། ད་ཨ་ནི་འབདཝ་ད་ལུ་དང་པ་ར་སློབ་དཔོན་པདྨ་དབང་ཕྱུག་གི་རྒྱབ་སྐྱོར་པ་འདི་གཞོན་ནུ་མ་འདྲཝ་ཅིག་ཡོད་ལགས། འདི་ག་དེ་སྦེ་སྨོ་ཟེར་བ་ཅིན་ཏེ་ཁོ་ར་གི་ནང་གི་ཨམ་འདི་ཨིན་ཟེར་ཞུ་ནི་ལགས། ཏེ་ནམ་ར་འབད་རུང་ཁོ་ར་གིས་ཏེ་ལེགས་ཤོམ་སྦེ་ར་སླབ་ཨིན་ལགས། པདྨ་གིས་ངེ་གི་ཨམ་སྲུ་གི་རྒྱབ་སྐྱོར་ལས་བརྟེན་ཏེ་གིས་བརྟེན་ཏེ་ཟེར། ཚར་གཅིག་འབདཝ་ད་ང་བཅས་དམིགས་བསལ་གྱི་འཛུལ་ཞུགས་ཅིག་ནང་ལུ་འབདཝ་ད་ལུ་མོ་གིས་གློག་ཐུང་ཅིག་བཀལ་བཏང་ནུག་ལགས། འདི་ནང་ལྟ་བའི་སྒང་ལས་གསུང་སྐད་འདི་ཚུ་གཞན་དང་མ་འདྲཝ་སྦེ་འདུག་ལགས། ཏེ་མོ་གིས་ག་ཅི་སླབ་སྨོ་ཟེར་བ་ཅིན་ང་འདི་ནང་ལུ་བཅའ་མར་འདི་མི་གཏོགས་ལགས་ཟེར། ཏེ་ད་དེ་འབདཝ་ད་ལུ་མོ་ར་གསུང་རྩོམ་འདི་ཚུ་གནམ་མེད་ས་མེད་ཀྱི་ལྷབ་སྦྱང་འབད་ནི་དང་འཐོན་ནི་སྤྲོ་བ་ཡོད་པས་ཟེར། ཏེ་ངེ་གི་ཧོངས་ཏོ་ལས་ལེགས་ཤོམ་ཨིན་པས། ཏེ་ཁྱོད་ར་གིས་རྨགཔ་ལུ་རྒྱབ་སྐྱོར་འབད་དེ་གི་སྦེ་ཚར་གཅིག་བྱོན་གནང་ཟེར་དེ་གི་སྦེ་ལྟོ་ས་ལས་ར་བྱོན་བྱོནམ་ཨིན་ལགས། ཏེ་མོ་ར་བཟུམ་ཅིག་འབད་བ་ཅིན་གནམ་མེད་ས་མེད་ཀྱི་གསུང་སྐད་ལེགས་ཤོམ་ཡོད་པའི་གི་གུ་ལུ་སྤུས་ཚད་གནམ་མེད་ས་མེད་འདུག་ཟེར་ཞུ་ནི་ལགས། སློབ་དཔོན་པདྨ་དབང་ཕྱུག་དང་སློབ་དཔོན་པདྨ་དབང་ཕྱུག་གི་ཨམ་གྱི་ཧོངས་ཏོ་ལས་བཀྲ་ཤིས་གསེར་གྱི་རི་ལ་ཟེར་མི་འདི་ནཱ་ལས་མར་ཕུལ་ནི་འབད་དོ་ལགས། ལགས་སོ། བཀྲ་ཤིས་བདེ་ལེགས་ལགས། རང་ཉིད་ལུ། ང་ནི་བརྗོད་པའི་དྲི་བཟང་མ། ཨ་ལ། དཔེ་བཟང་པོ་ཨིན་པས་ཟེར་བ་གི་ཕོ་ཕོ་ལེགས་པ་མོ་མོ་བྱ་བ་ལུ་ལ་བྱོན་ན་མ་འདྲཝ་སྦེ། ད་ང་ཨ་ནི་སྦེ་མཇལ་འབདཝ་ད་འདི་ང་བཅས་ཀྱི་སྐུ་དཔོན་འདི་ཏེ་ད་གསུང་ནི་གི་ཚིག་འདི་ཚུ་ཡང་ཏེ་ད་ཡར་ལས་ཞལ་ཁ་ལས་ཞལ་ལས་ཧིང་སངས་ས་སྦེ་བཞུགས་ནུག་ལགས། ཁྲབ་ཁྲ་ས་ང་བཅས་སྐུ་དཔོན་ལུ་ཞུ་དགོ་པས་ལགས། སྐུ་དཔོན་ཨའུ་ནམ་མཁའ་ལུ་ལགས། ནཱ་བྱོན་ཤིག་ལགས། ཁྱེད་གཉིས་ཀྱི་སྦུག་ན་ང་སྡོད་གེ་ལགས། ནཱ་ལས་ཕྲུ་གུ་ཞུ་དོ་བཟུམ་སྦེ་ར་ཨིན་མས་ལགས། ང་གིས་འདི་ནང་ལུ་ཞུ་ནི་གི་ག་ཅི་ཡང་ག་ནི་ཡང་མ་མཐོང་ཟེར་ཞུ་གེ་ལགས། ཨིན་རུང་བཀྲ་ཤིས་བདེ་ལེགས་ཕུན་སུམ་ཚོགས་པར་ཤོག་ཟེར། ད་ལྟོ་ནཱ་གཉིས་ཀྱིས་ཕུལ་མི་གི་གླུ་གཞས་འདི་ག་དེམ་ཅིག་བྱིན་རླབས་ཆེཝ་ཨིན་ན། དེ་ལས་ཁྱེད་ར་གཉིས་གདོང་གི་རྣམ་འགྱུར་ལུས་ཀྱི་རྣམ་འགྱུར་ག་ར་མ་བཏུབ་བཏུབ་སྦེ་འདི་ནང་ལུ་ཕུན་སུམ་ཚོགས་སྦེ་ཕུལ་མི་འདི་ལུ་ང་བཅས་ནཱ་ལུ་སྒྲ་དབྱངས་ཁང་འདི་ནང་ལུ་སྡོད་མི་རྐྱངམ་ཅིག་མ་གཏོགས་ནཱ་ལས་གཟིགས་གནང་ཞུ་མི་རྐྱངམ་ཅིག་མ་གཏོགས་པར་དེ་ལས་ང་བཅས་ར་ཕེསི་བུཀ་ནང་ལུ་སྨོ་ལགས་བརྙན་ཐུང་སྦེ་གཟིགས་མི་ཚུ་ཡང་མ་བཏུབ་བཏུབ་སྦེ་གནམ་མེད་ས་མེད་ཐུགས་མཉེས་རང་སྦོམ་སྦེ་ར་བྱུང་བྱུངམ་སྨོ་ཟེར་མནོ་ཡི། རེ་བ་སྦོམ་བསྐྱེད་དོ་ཟེར་ཞུ་གེ་ལགས། བཀྲ་ཤིས་བདེ་ལེགས་ཡོད། ལེགས་སྦེ་གསུངས་ཤིག་ལགས། ལེགས་སོ་ཤིག་ལགས། ག་ར་གིས་ཝའི་ལེགས་སོ་བཏང་དགོ་སྨ་རེ་ལགས། ཁྱེད་ར་གཉིས་ཁྱིམ་ནང་ལུ་ཡང་ཨ་ནི་སྦེ་ར་སྡོད་དོ་ག་ཟེར་དྲིས་ནི་སྦེ། ལགས་སོ། ང་གིས་སྒྱུ་འཕྲུལ་ནང་བཏང་ས་མཇལ་འབདཝ་ད་འདི་གནམ་མེད་ས་མེད་དགའ་ཏོག་ཏོ་སྦེ་བློ་སླབ་ཐངས་འདི་ཚུ་ཡང་ང་བཅས་ར་ཞི་བའི་གི་ཐད་ལས་སྦེ་འོང་ལགས་ཟེར། གནམ་མེད་ས་མེད་ཀྱི་འཇའ་ཆི་ཆི་སྦེ་འབད་ས་མཇལ་ཡི་ལགས། ད་ཨ་ནི་སྦེ་འབདཝ་ད་མི་གི་གཞི་རྟེན་འདི་ར་གནམ་མེད་ས་མེད་ཀྱི་ལྷོད་དྲགས་ཅིག་སྦེ་ང་གིས་དེ་སྦེ་མཇལ་ཡི་ཟེར། ང་ར་གི་ཧོང་ཏོ་ལས་ཨིན་ལགས་འདི་ལགས། མ་པ་ཞིང་ཁམས་ནང་འདི་ང་གིས་མ་ལུས་ཨིན་རུང་ཨ་ནི་ག་ཅི་ལོ་ཚོར་སྣང་འདི་ག་ཅི་བཟུམ་ཅིག་བྱུང་ཡི་ཟེར་བ་ཅིན་ཡོདཔ་ཅིག་ཨ་ནི་ཞིང་ཁམས་ཅིག་ནང་ལུ་ལྷ་དང་ལྷ་མོ་ཅིག་གིས་རྣམ་འགྱུར་ཅིག་སྟོན་དོ་བཟུམ་སྦེ་ང་གིས་ཨ་ནི་སྦེ་མཐོངམ་མས། ཏེ་དེ་ལས་ཅིག་འདི་ཅིག་ལས་བལྟ་བ་ཅིན་འདི་ཏེ་ཞབས་ཁྲ་འཐེན་ནི་རྐྱངམ་ཅིག་མེན་མ་ཤེས་ན་གློག་བརྙན་ཅིག་བལྟ་ཞིནམ་ལས་འགོ་ལས་མཇུག་ཏུ་མཇུག་ཏུ་ཏེ་གློག་བརྙན་ཅིག་བལྟ་ཞིནམ་ལས་འགོ་བཙུགས་མཇུག་བསྡུ་དོ་བཟུམ་སྦེ་ཚོར་ཡི། གནམ་མེད་ས་མེད་དཔེ་ལེགས་ཤོམ་མས། ཤུལ་ལས་ང་བཅས་ཨ་ནི་འབོད་སྒྲ་དང་གཞུང་སྒྲ་འདི་ཚུ་སྐད་ཡིག་རྐྱངམ་ཅིག་ཧན་ཏོང་ཏོ་སྦེ་མེན་པར་ཨ་ནི་བཟུམ་མའི་གི་རིག་རྩལ་འདི་ཚུ་སྟོན་ཏེ་གི་སྦེ་ང་བཅས་ཀྱིས་འཐེན་ཚུགསཔ་འདྲཝ་ཅིག་འབད་བ་ཅིན་ང་བཅས་གཞོནམ་འདི་ཚུ་གིས་རིག་གསར་རྐྱངམ་ཅིག་གིས་མ་དོ་བར་གཞུང་སྒྲ་དང་འབོད་སྒྲ་ལུ་ཡང་གནམ་མེད་ས་མེད་སྤྲོ་བ་སྐྱེ་ཚུགས་ནི་གི་གོ་སྐབས་འདུག།